ཚེ་མ་ནཱ་འགྱོ་འགྱོཝ་ད་འདི་རང་སེམས་འབད་རུང་ལུས་འབད་རུང་སྐྱིད་ཏོང་ཏོ་སྦེ་དེ་ལས་ཏེ་ནི་སྒོམ་གནང་དོ་བཟུམ་སྦེ་ར་རང་ལམ་འགྱོ་རུང་ར་ལགས། ངེའི་མིང་འདི་ཏེ་བསོད་ནམས་ཕུན་ཚོགས་ཟེར་སླབ་ཨིན་ལགས། དེ་ལས་ཏེ་ང་ར་འདི་ནགས་ཚལ་ཨ་ནི་སྲུང་སྐྱོབ་འབད་མི་ཅིག་ཨིན་ཟེར་ཞུ་ནི་ལགས། ད་འདི་མ་པ་ཧེ་མ་ལོ་11 12 ལས་ར་འགོ་བཙུགས་ཅི་པ་ཤིང་བཙུགས་ནི་འདི། དེ་ད་འདི་འབདཝ་ད་འདི་ཡོདཔ་ཅིག་ལོ་50 60 རེ་འགྱོ་ནི་འབད་མི་ལགས། ད་ལྟོ་བར་ན་འདི་ཤིང་འབུམ་གཅིག་དེ་ཅིག་བཙུགས་ཅི་ལགས། ད་ལྟོ་བར་ན། ཨ་ནི་འབད་ནི་འདི་གིས་ཏེ་དེ་ལས་ག་ཅི་ཡང་འབད་རུང་ར་འདི་ཏེ་ཚལ་མ་ནང་ལས་ཐོན་ནི་འདུག། དེ་ལས་ཏེ་ང་བཅས་མི་ཉམ་ཆུང་ཅིག་ཨིན་རུང་ཚལ་མ་ནང་གི་བཟའ་ནི་འཐུང་ནི་མ་འདྲཝ་ལེ་ཤ་ཐོན་ནི་འདུག་པ་ལགས། ལས་སེམས་ཅན་འདི་ཚུ་གིས་བཟའ་ནི་འཐུང་ནི་གི་ཏེ་ནཱ་ཚལ་མ་ལུ་བརྟེན་ནི་དེ་སྦེ་ཨ་ནི་འབད་ནི་འདི་དགེ་བ་འོང་ནི་མས་པ་ལགས། དེ་ལས་ཆོས་བཟུམ་སྦེ་ར་ཨིན་མས་པ་ལགས་ཤིང་བཙུགས་པ་ཅིན། Mix of genetic material. Seeds should be collected as soon as they are ripe. རང་བཞིན་གནས་སྟངས་ལེགས་ཤོམ་མེད་པ་ཅིན་ག་ར་ལེགས་ཤོམ་འགྱོཝ་མས་ལགས། ང་བཅས་ཀྱི་འབྲུག་རྒྱལ་ཁབ་ཨ་ནི་རང་བཞིན་གནས་སྟངས་དང་དེ་ལས་ཏེ་སེམས་ཅན་ཅི་རིགས་སྣ་ཚོགས་འདི་པུ་ར་འཛམ་གླིང་ནང་གི་ཨ་ནི་མིང་གཏམ་ཅན་ཨིན་མས་པ་ལགས། ག་ཅི་སྨོ་ཟེར་བ་ཅིན་འདི་ཏེ་ཨ་ནི་ཚལ་མ་དང་ཨ་ནི་འདི་ཚུ་བདག་འཛིན་འབད་ནི་འདི་གིས་ལགས། དེ་ལས་ཏེ་ཨ་ནི་ཨིན་ཅི་མིན་ཅི་འདི་ཚལ་མ་འདི་བདག་འཛིན་འབད་ར་འབད་དགོ་ལགས། གནམ་གཤིས་འགྱུར་བཅོས་ཀྱི་འདི་ང་བཅས་འབྲུག་རྒྱལ་ཁབ་ཀྱི་འདི་གནམ་མེད་ས་མེད་རྩ་འགེངས་འགེངས་ས་ར་ཡོད་ལགས། དེ་འབདཝ་ད་འདི་རྒྱལ་ཁབ་གནམ་མེད་ས་མེད་ཨ་ནི་པོ་ལུ་ཤཱན་ཨ་ནི་བཙོག་རླུང་ཐོན་མི་གི་རྒྱལ་ཁབ་སྦོམ་ཤོས་གཉིས་ཀྱི་སྦུག་ན་སྡོད་ནི་འདི་གིས་ཏེ་ཨ་ཙི་ཨ་ནི་ཁཝ་འབད་རུང་ཞུ། དེ་ལས་ཏེ་ཆུ་འབད་རུང་ཨ་ཙི་སྐམ། དེ་ལས་གཡུས་ཁ་ལས་ཕར་འདི་ཨ་ནི་ཆུ་འཐུང་ནི་གི་འདི་པོརོབ་ལེམ་ཐོན་ནི་འདུག་ལགས། ད་འདི། མ་པ་རང་བཞིན་ཨ་ནི་གནམ་གཤིས་འགྱུར་བཅོས་ཀྱི་འདི་རྒྱལ་ཁབ་གཅིག་དང་མི་གཅིག་གིས་འདི་འབད་མི་གི་འདི་ཨ་ཙི་འབད་མི་ཚུགས་འོང་ཟེར་མནོཝ་མས་ལགས། གཞན་ཁར་རྒྱལ་ཁབ་སྦོམ་ཤོས་འདི་ཚུ་གིས་འདི་གནམ་གཤིས་འགྱུར་བཅོས་འདི་ཨ་ཙི་ཕབ་ཚུགས་འོང་ཟེར་མནོཝ་མས་ལགས། མ་པ་ང་རའི་ལྟ་བ་ཅིན་འདི་ཨ་ནི་ཁྱད་པར་འདི་བཟོ་ནུག་ཟེར་མནོཝ་མས་ལགས། དེ་ལས་འདི་ང་ལཱ་འབད་དོ་ད་དེ་ཆ་རོགས་འདི་ཚུ་གིས་སེམས་དགའ་སྟེ་མེན་པར་དེ་ལས་འདི་ཁོང་འདི་ཚུ་གིས་ལས་ཨ་ནི་ཤིང་བཙུགས་ནི་གི་འདི་གནམ་མེད་ས་མེད་ད་འདི་དང་འདི་བསྐྱེད་དེ་འདི། འབྲུག་རྒྱལ་ཁབ་འདི་ད་ལྟོ་ང་བཅས་ཀྱི་ཕམ་ཨིན་རུང་ག་ཅི་ང་བཅས་ག་ར་ལུ་ང་བཅས་ནཱ་ཡ་ང་བཅས་ཀྱི་མི་ཚེ་འདི་ཐུང་ཀུ་ཨིན་མས་པ་ལགས། ད་ལྟོ་ང་བཅས་ཀྱི་ལཱ་འབད་མི་འདི་ག་ར་ལུ་ར་ཕན་ལེགས་ཤོམ་སྦེ་ཐོགས་བཅུག་ཟེར་ངེའི་ཁ་ཐུག་ལས་རེ་སྨོན་ཨ་ནི་སྦེ་ཨིན་ཟེར་ཞུ་ནི་ཨིན་ལགས།